ལགས་སོ་ལགས། སྐུ་གཟུགས་བཟང་པོ་ག་ར་ལུ་ལགས། ད་ད་རིས་ད་ང་བཅས་ར་ད་ཉིན་གྲངས་14་ད་ང་བཅས་ར་སེང་གེ་རྫོང་གནས་སྐོར་ཏེ་འགྱོ་ཐངས་ཀྱི་སྐོར་ལས་ཏེ་ནཱ་བུ་ཆ་ཁྱབ་ལུ་ཏེ་ད་རྒྱང་མཐོང་གི་ཐོག་ལས་སྦེ་ཏེ་ང་བཅས་ར་ད་བི་ཌིའོ་ཀི་ལིབ་ཐུང་ཀུ་ཅིག་ཏེ་བཟོ་སྟེ་སྦེ་ཕུལ་དོ་ཟེར་ཞུ་ནི་ལགས། ད་ང་བཅས་ཀྱི་ཏེ་ཉིན་གྲངས་14་གི་གནས་སྐོར་གྱི་ལས་རིམ་ཐེངས་གཉིས་པ་ཏེ་སེང་གེ་རྫོང་ལུ་ཏེ་གནས་སྐོར་འགྱོ་ནི་གི་དོན་ལས་ཏེ་ང་བཅས་ར་ད་གནས་སྐོར་གྱི་ཏེ་ད་ཏེ་ལས་རིམ་ཅིག་ཏེ་ད་བརྩམས་ཏེ་ཡོད་ཟེར་ཞུ་ནི་ལགས། ད་གནས་སྐོར་གྱི་ལས་རིམ་འདི་ཏེ་ང་བཅས་ར་ན་ཧིང་ལས་ཕྱིན་ཏེ་དུས་ཅི་གི་དེ་ནང་ལུ་ཏེ་ཨ་ཙི་མ་འདྲཝ་ཅིག་སྦེ་ཏེ་བརྩམས་ཏེ་ཡོད་ཟེར་ཞུ་ནི་ལགས། ད་མ་འདྲཝ་སྦེ་བརྩམས་ཡོད་ཟེར་མི་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་དང་པ་ར་ཁག་ཆེ་ཏོག་ཏོ་ར་ང་བཅས་ར་ཏེ་གནས་སྐོར་འགོ་འདྲེན་འཐབ་འབད་བའི་སྐབས་ལུ་ཏེ་ང་བཅས་ར་ཉེན་སྲུང་ཟེར་དེ་ནང་ལུ་སྟབས་བདེ་ཏོག་ཏོ་སྦེ་ཏེ་ང་བཅས་ར་རྐྱེན་བར་ཆད་ག་ནི་མ་ཐོན་པར་འགྱོ་ནི་གི་ཏེ་གནས་སྐོར་གྱི་ལས་རིམ་འདི་ཚུ་དེ་སྦེ་བརྩམ་དགོ་པས་ཟེར་ཞུ་ནི་ལགས། ཏེ་གནས་སྐོར་གྱི་ནང་ལུ་ཏེ་ང་བཅས་ར་གནས་སྐོར་འདི་ཚུ་འགོ་འདྲེན་འཐབ་འབད་བའི་སྐབས་ལུ་ཏེ་ནང་ལུ་ང་བཅས་ར་ཏེ་ཞབས་ཏོག་ཨིན་པས། ཞབས་ཏོག་འདི་ཚུ་ཡང་ཏེ་ང་བཅས་ར་ཏེ་ད་མ་བཏུབ་བཏུབ་སྦེ་ཕུལ་ནི་འདི་ཏེ་གནམ་མེད་ས་མེད་ཁག་ཆེ། ག་ཅི་སྨོ་ཟེར་བ་ཅིན་གནས་སྐོར་བྱོན་མི་ཆ་ཁྱབ་ཏེ་ང་བཅས་ར་མི་གཞོནམ་འདི་ཏེ་དེ་སྦེ་གནམ་མེད་ས་མེད་བྱོན་མི་མིན་འདུག། ཏེ་མང་ཤོས་ཅིག་ར་ང་བཅས་ར་དེ་ནང་ལུ་ཕམ་རྒས་ཤོས་ཚུ་བྱོནམ་ཨིན་པས། ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་ཕམ་རྒས་ཤོས་ཚུ་ལུ་ཏེ་ང་བཅས་ར་ཞབས་ཏོག་འདི་དང་ཕྱག་ཞུ་ནི་འདི་ཏེ་ག་དེ་དྲག་དྲག་ཏེ་རྩ་འགེངས་སྦེ་ཏེ་ཞུ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་ད་ང་བཅས་ཀྱི་ཏེ་ཉིན་གྲངས་14་གི་ཏེ་གནས་སྐོར་གྱི་ལས་རིམ་འདི་བཟོཝ་ད་ལུ་ཏེ་ད་གོང་ཚད་ཀྱི་ཐད་ཁར་ལུ་བཟུམ་ཅིག་འབད་བ་ཅིན་ཏེ་གོང་ཚད་འདི་ཨ་ཙི་མཐོ་སུ་ཅིག་ཡོད་ཟེར་ཞུ་ནི་ལགས། ད་གོང་ཚད་ཨ་ཙི་མཐོ་སུ་ཅིག་སྦེ་ཡོད་ཟེར་ཞུ་དགོ་མི་འདི་གི་གནད་དོན་གཙོ་བོ་ངོ་མ་ར་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་ཉེན་སྲུང་གི་དོན་ལས་ཏེ་ང་བཅས་ར་རྐྱེན་བར་ཆད་རེ་ཐོན་བཟུམ་ཅིག་འབད་བ་ཅིན་ཏེ་དེ་ནང་ལུ་ང་བཅས་ར་ལག་ཤེས་ཚུ་ཟེར་ཏེ་ད་རང་གི་རྒྱབ་ཁ་ལས་ཏེ་རྒྱབ་ཐག་བཟུམ་ཅིག་སྦེ་ཏེ་ང་བཅས་ཀྱིས་ག་ཅི་འབད་དེ་ཡོད་ཟེར་བ་ཅིན་ང་བཅས་ར་ཏེ་བྷུ་ཊཱན་ཨིན་ཤུ་རེནསི་དང་གཅིག་ཁར་ཁ་སླབ་སྟེ་སྦེ་ང་བཅས་ཀྱིས་ཏེ་ན་ཧིང་ལས་འགོ་བཙུགས་ཏེ་ཏེ་ང་བཅས་ར་གནས་སྐོར་བྱོན་གནང་མི་ཆ་ཁྱབ་ཀྱི་དོན་ལུ་ང་བཅས་ཀྱི་གནས་སྐོར་གྱི་ལས་རིམ་འདི་དང་འཁྲིལ་ཏེ་སྦེ་ང་བཅས་ཀྱིས་ཏེ་མི་རེ་རེ་ལུ་རྐྱེན་བར་ཆད་རེ་ཐོན་བཟུམ་ཅིག་སྦེ་ང་བཅས་ར་དེ་ནང་ལུ་ན་ཚ་རེ་ཕོག་སྟབས་མ་བདེཝ་རེ་ཐོན་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཏེ་ད་ཨིན་ཤུ་རེནསི་གི་ཏེ་མེག་སི་མམ་ཟེར་མཐོ་ཤོས་ཏེ་ང་བཅས་ར་ག་དེ་ཅིག་ཚུན་ཚོད་འབད་དེ་ཡོད་ཟེར་བ་ཅིན་ཏེ་མི་རེ་རེ་ལུ་ང་བཅས་ཀྱི་ཁ་ཐུག་ལས་ཏེ་ཨིན་ཤུ་རེནསི་ད་435,000་གི་ཏེ་ཨ་ནེམ་ཅིག་ཚུན་ཚོད་ཀྱི་ང་བཅས་ཀྱི་ཁ་ཐུག་ལས་ཏེ་ཨིན་ཤུ་རེནསི་འབད་དེ་ཡོད་ཟེར་ཞུ་ནི་ལགས། ཨ་ནི་ཨིན་ཤུ་རེནསི་འབད་ནི་འདི་གིས་ཏེ་ང་བཅས་ཀྱི་རྒྱབ་ཐག་ཨ་ནི་ལུ་ཚུད་དེ་སྦེ་ཏེ་ང་བཅས་ར་ད་ཨིན་ཤུ་རེནསི་ཆུང་ཀུ་ཅིག་འབད་བཞག་ད་བཟུམ་ཅིག་འབད་བ་ཅིན་གལ་སྲིད་ག་དེམ་ཅིག་སྦེ་སྟབས་མ་བདེཝ་རེ་ཐོན་བཟུམ་ཅིག་ཡར་སོངམ་བཟུམ་ཅིག་ཏེ་ང་བཅས་ར་ལུ་རྒྱབ་ཐག་སྦེ་ཏེ་སྡོད་བཏུབ་པས་ཟེར་མནོ་སྟེ་སྦེ་ཏེ་ང་བཅས་རའི་ཁ་ཐུག་ལས་ཏེ་གནས་སྐོར་འགོ་འདྲེན་འཐབ་དེ་སྦེ་བརྩམས་སྦེ་འབད་བའི་སྐབས་ལུ་དེ་ནང་ལུ་ཏེ་ང་བཅས་ཁ་ཐུག་ལས་ཏེ་ཅིག་དེ་སྦེ་བཟོ་མི་འདི་ཨ་ནི་ཨིན་ཟེར་ཞུ་ནི་ལགས། དེ་ལས་གཉིས་པ་ཟེརཝ་ད་ལུ་ང་བཅས་ར་གི་ཁ་ཐུག་ལས་ཏེ་ད་ང་བཅས་ར་ཏེ་ཞབས་ཏོག་ཨིན་པས། ཏེ་ཞབས་ཏོག་འདི་གནམ་མེད་ས་མེད་ཁག་ཆེ། དེ་ལས་འདི་དང་གཅིག་ཁར་ལུ་ཏེ་ང་བཅས་ར་ག་རི་ཨིན་པས། ཏེ་ག་རི་འདི་ཚུ་ཡང་ང་བཅས་ར་ཏེ་ད་རེས་ལམ་འབད་རུང་ཏེ་གནམ་བྱཱར་ཨིན་པས། ཨ་ནི་སྦེ་འབདཝ་ད་ལུ་ཏེ་ག་རི་འདི་ཚུ་ཡང་ང་བཅས་ར་ཏེ་ཞབས་ཏོག་མ་བཏུབ་བཏུབ་སྦེ་ཏེ་སྤྲོད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་ར་ཏེ་དུས་ཅི་གི་སེང་གེ་རྫོང་ཉིན་གྲངས་14་གི་ཏེ་གནས་སྐོར་གྱི་ལས་རིམ་འདི་ནང་ལུ་ཏེ་ནཱ་འབྲུག་མི་ཡོངས་ཏེ་ང་བཅས་ར་སྤྲོ་བ་དང་ལྡན་རེ་ཡོདཔ་བཟུམ་ཅིག་འབད་བ་ཅིན་ཏེ་ང་བཅས་དང་གཅིག་ཁར་ལུ་ཏེ་འབྲེལ་བ་ཏེ་བརྒྱུད་འཕྲིན་ཨང་གྲངས་77111408་ནང་ལུ་ཏེ་ད་འབྲེལ་བ་འཐབ་གནང་ཟེར་ཞུ་ནི་ལགས། ད་ང་བཅས་ར་མགྱོགས་སུ་ཅིག་སྦེ་ཏེ་ང་བཅས་ར་སེང་གེ་རྫོང་ལུ་ཏེ་གནས་སྐོར་འགྱོ་ནི་གི་ལས་རིམ་ཅིག་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ག་ར་ལུ་ད་བཀའ་དྲིན་ཆེ་ཟེར་ཞུ་ནི་ལགས།